ཕྱི་ནང་ཤེས་བྱའི་འཛིན་མ་མ་ལུས་པ། མི་བརྗེད་གཟུངས་ཀྱི་འཁོར་ལོ་ལས་བྱུང་བའི། ཕས་ཀྱི་རྒོལ་བའི་ཕྱོགས་ལས་རྣམ་རྒྱལ་བའི། པཎ་ཆེན་ནཱ་རོ་དྭགས་པོར་གསོལ་བ་འདེབས། རྒྱ་གར་འཕགས་པའི་ཡུལ་གྱི་གྲུབ་ཆེན་ནཱ་རོ་པའི་གི་རྣམ་ཐར་འཕྲོ་མཐུད་དེ་སྦེ་ཞུ་ནི་ཨིན། ད་བླམ་ནཱ་རོ་པ་གིས་བླམ་ཏི་ལི་པ་བསྟེན་པའི་གི་སྐབས་ལུ་ད་དཀའ་ཆེན་12། ད་དཀའཝ་ཆུང་སུ་འབད་མི་12། དཀའཝ་གནམ་མེད་ས་མེད་སྦོམ་འབད་མི་12ཅིག་དེ་སྦེ་བསྡོམས། ད་དཀའཝ་24། ད་བླམ་ནཱ་རོ་ཁོ་རའི་གི་སྐུ་ལུས་ཀྱི་སྟེང་དུ་སྤྱད་དེ་སྦེ་ཏེ་མཛད་གནང་ནུག། དེ་འབདཝ་ད་ལུ་ད་དཀའ་ཕྲན་12ལས་ད་དཀའ་ཕྲན་དགུ་པ་ཚུན་ཚོད་འདི་ཁ་ཙ་ལས་ཞུ་ཚར་སོ་ཡི། ད་ད་རེས་ཀྱི་འདི་ད་དཀའ་ཕྲན་10པ་ག་དེ་སྦེ་སྤྱད་གནང་ཡི་ག་ཨ་ནི་སྐོར་ལས་ཞུ་ནི། ད་ནཱ་རོ་བླམ་ཏི་ལི་པ་གནམ་མེད་ས་མེད་དྲན་ཏེ་སྦེ་ཏེ་དད་པ་དང་མོས་གུས་ཀྱིས་མིག་ཏོ་ནང་ལས་མིག་ཆུ་འདི་ཚུ་ཐོན་སྦེ་ཏེ་བླམ་ཏི་ལི་པ་ལུ་གསོལཝ་བཏབ་སྟེ་སྦེ་རྒྱ་གར་ཤར་ཕྱོགས་ཁ་ཐུག་ལུ་བླམ་ཏི་ལི་པ་འཚོལ་ཏེ་སོང་ཡི་ཟེར་མས། ད་ཨ་ནི་འཚོལ་འགྱོཝ་ད་ལུ་ཕར་ད་ང་བཅས་ར་དགེ་འདུན་གྱི་སྡེ་གྲྭ་ས་ཅིག་ནང་ལུ་ལྷོད་ལྷོདཔ་མས་ད་ནཱ་རོ། ད་ཨ་ནི་གྲྭ་ས་འདི་ནང་ལྷོད་ཞིནམ་ལས་ནཱ་རོ་གིས་ད་ཨ་ནི་གྲྭ་ས་འདི་ནང་གི་དགེ་སློང་འདི་ཚུ་ལུ་བླམ་རྗེ་བཙུན་ཏི་ལི་པ་ཟེར་མི་ཅིག་མ་མཐོང་ག་ཟེར་དྲིཝ་ད། ཏེ་དེ་ནང་གི་དགེ་སློང་འདི་ཚུ་གིས་ད་ཁྱོད་ཀྱི་བླ་མའི་གི་རྗེ་བཙུན་ཏི་ལི་པ་ཟེར་མི་འདི་ཏེ་སངས་རྒྱས་ཅིག་ཨིན་དོ་ཨིན་པས། ད་འདི་ང་བཅས་ཀྱིས་མི་ཤེས། ད་ང་བཅས་འབད་ས་ལུ་སྤྲང་པོ་ཏི་ལི་པ་ཟེར་མི་ཅིག་ཏེ་ཁྲིད་ཁྲིད་ར་འོང་ནི་ཡོད། ད་རེས་ཁོ་ཕར་ད་ཨ་ཕི་ཐབ་ཚང་གི་སྒོ་འདི་ནང་ལུ་ཡོད། ཏེ་ཁྱོད་ར་ཕར་ལྟ་བར་སོང་ཟེར་སླབ་ཨིན་པས་ཟེར་མས་དགེ་སློང་འདི་ཚུ་གིས། ཏེ་ད་དགེ་སློང་འདི་ཚུ་གིས་སླབ་དོ་བཟུམ་སྦེ་ནཱ་རོ་ཕར་ད་དགེ་འདུན་དམངས་ཀྱི་ཐབ་ཚང་གི་ཕར་ལྟ་བར་འགྱོཝ་ད་ལུ་ད་ཉིནམ་དགེ་འདུན་གྱི་རོགས་བཞེས་སྒོ་འབད་དོ་མས། ལྟོ་དང་ཚོདམ་འདི་བཙོ་དོ་ཨིན་པས། ལྟོ་སྦེ་ཚོདམ་བཙོ་སྦེ་ད་ཨ་ནི་འབད་དོ་ཨིན་པས། ཨ་ནི་དགེ་འདུན་གྱི་བཞེས་སྒོ་འབད་བའི་གི་མེ་ནང་ལུ་ཉ་མེ་བཏང་སྟེ་སྦེ་སྡོད་ནུག་ཟེར་མས། ཏེ་ཉ་མེ་བཏང་སྟེ་སྡོདཔ་ད་ལུ་ཏེ་དགེ་སློང་འདི་ཚུ་གིས་ད་ཁོ་ཁ་གནམ་མེད་ས་མེད་ཏེ་ཚོགས་བདའ་རྐྱབ། ནཱ་དགེ་འདུན་གྱི་ཐབ་ཚང་ནང་ལུ་ཨ་ནི་སྦེ་སྡིག་པའི་ལཱ་བསགས་པས་ཟེར་ཁོ་ཁ་གནམ་མེད་ས་མེད་སླབ་ཨ་ནི་སྦེ་སྡོད་ཟེར་མས། ད་ཨ་ནི་ཉ་མེ་བཏང་སྡོད་མི་འདི་ལུ་ད་ཏེ་བླམ་གྲུབ་ཆེན་ཏི་ལི་པ་ཨིན་པས་སྨོ་ཤིག། ད་ཨ་ནི་དགེ་སློང་འདི་ཚུ་གིས་ཉ་མེ་བཏང་སྡོད་མི་འདི་ལུ་གནམ་མེད་ས་མེད་ཚོགས་བདའ་བཏང་ཨ་ནི་སྦེ་སླབ་འབདཝ་ད་ལུ་ཏེ་དེ་ལས་ད་ཉ་མེ་བཏང་སྡོད་མི་ཏི་ལི་པ་གིས་ད་ཉ་མེ་བཏང་ཨ་ནི་འབདཝ་ད་ལུ་ཁྱེད་ཆ་ཁྱབ་མི་དགའ་ཡ་བོ་ཟེར་དགེ་སློང་འདི་ཚུ་ལུ་དྲིཝ་མས་ཟེར་མས། ཏེ་དགེ་སློང་འདི་ཚུ་གིས་ཁྱོད་ཀྱིས་ནཱ་དགེ་འདུན་གྱི་ཐབ་ཚང་ནང་ལུ་དེ་བཟུམ་སྦེ་གི་སྡིག་པའི་ལཱ་འབདཝ་ད་ལུ་ག་ཟེར་མི་ཏེ་དགའ་ནི་ཟེར་སླབ་ད་ལུ་གིས་ད་ཕྱག་གི་ལག་པའི་གི་སེ་གོལ་ཅིག་གཏོགསཔ་ཅིག་ད་ཧེ་མ་བླམ་ཏི་ལི་པ་གིས་ཕར་མེ་ནང་ལུ་མེ་བཏང་མི་གི་ཉ་འདི་ཚུ་ག་ར་ཏེ་རང་སོ་སོ་གི་ཏེ་གནས་ནང་ལུ་ཡར་སོ་ཡི་ཟེར་མས། མ་ཤི་བར་སྦེ་ཨ་རྟག་ཁ་ལུ་ག་ཨིན་པས་ལོང་སྟེ་སྦེ། ཨ་ནི་འབདཝ་ད་ལུ་ཏེ་བླམ་ནཱ་རོ་པ་གིས་ད་བླ་མ་རྗེ་བཙུན་ཏི་ལི་པ་ཟེར་མི་འདི་ཨ་ནི་དགེ་འདུན་གྱི་གསོལ་ཐབ་ནང་ལུ་ཉ་མེ་བཏང་སྡོད་མི་ཨ་ནི་ར་ཨིན་པས་ཟེར་མནོ་སྟེ་སྦེ་དེ་ལས་མིག་ཏོ་ནང་ལས་མིག་ཆུ་ཐོན། ཏེ་ད་བླམ་ཏི་ལི་པ་གི་ལུ་ཕྱག་འཚལ་བསྐོར་བ་ལེ་ཤ་འབད། འབད་ཞིནམ་ལས་ཏེ་ཁྱོད་རྗེ་བཙུན་ཏི་ལི་པ་ཨིན་ན་ང་ཐུགས་རྗེ་གིས་བཟུང་རྗེས་སུ་བཟུང་བཀའ་དྲིན་བསྐྱང་གནང་། ང་ལུ་གདམས་ངག་གནང་བཀའ་དྲིན་བསྐྱང་གནང་ཟེར་ནཱ་རོ་པ་གིས་ད་ནཱ་དགེ་འདུན་གྱི་གསོལ་ཐབ་ནང་ལུ་ཉ་མེ་བཏང་སྡོད་མི་འདི་ལུ་ཨ་ནི་སྦེ་ཞུ་ཞུཝ། ཞུཝ་ད་ལུ་ཨ་ནི་ཐབ་ཚང་ནང་ཡོད་མི་གི་ཏེ་ད་སྤྲང་པོ་ད་ང་བཅས་སྤྱང་ཀ་གི་ཆ་ལུགས་སྦེ་ཨིན་དོ་མས་པ། ཨ་ནི་སྤྲང་པོ་འདི་གིས་ཤིག་ལག་པའི་གི་སྤར་གང་ཨ་ནི་ནཱ་རོ་པ་ལུ་སྤྲོད་དེ་སྦེ་ད་ཁྱོད་ཀྱིས་ཨ་ནི་མེ་ནང་ལུ་བཏབ་སྟེ་སྦེ་ཨ་ནི་ཆ་ཁྱབ་བསད་ད་ཟེར་གསུངམ་མས་ཟེར་མས། གསུངམ་ད་ལུ་ནཱ་རོ་གིས་ཡ་ང་དགེ་སློང་ཨིན་སྨ་རེ། ང་གིས་དེ་བཟུམ་སྦེ་ཤིག་མེ་ནང་ལུ་བཀོ་སྟེ་སྦེ་ག་ཏེ་བསད་བཏུབ་མི་བཏུབ་མནོ་སྟེ་སྦེ་ད་ཤིག་འདི་ཚུ་ལེན་ཏེ་སྦེ་མེ་ནང་བཀོ་སྟེ་སྦེ་མ་བསད་པས་ཟེར་མས། ཤིག་འདི་ཚུ་མ་བསད་པར་ང་དགེ་སློང་ཅིག་ཨིན་སྨ་རེ། དེ་སྦེ་ཏེ་མི་བཏུབ་སྨ་རེ་མནོ་སྟེ་སྦེ་ད་ཤིག་འདི་ཚུ་མ་བསད་པར་སྡོདཔ་ད་ལུ་དེ་ལས་ད་ཏི་ལི་པ་གིས་རང་སྐྱེས་རང་གསོའི་རྣམ་རྟོག་འདི། མ་བསད་བླ་མ་གང་ལ་ཉེ། སང་ནི་ལྟད་མོ་ལྟ་རུ་འགྲོ། རང་ལས་སྐྱེས་པའི་གི་རྣམ་རྟོག་འདི་ཕར་བསད་དེ་སྦེ་མེདཔ་བཟོ་མ་བཏང་པ་ཅིན་བླམ་ག་ཏེ་ལས་ཐོབ་ཚུགས་ནི་མི་ཐོབ་ཟེར། ད་ཨ་ནི་སྦེ་གསུངས་ཏེ་སྦེ་ད་ཨ་ནི་ཐབ་ཚང་ནང་ཡོད་མི་གི་སྤྲང་པོ་འདི་ཏེ་ནམ་མཁའ་ལུ་འཇའ་ཚོན་ཡལ་ཡལ་འགྱོ་དོ་བཟུམ་སྦེ་ཡར་སོ་ཡི་ཟེར་ཨིན་པས། ཏེ་དེ་ལས་དཀའཝ་10པ་སྤྱད་ཐངས་ཨིན་པས། དཀའ་ཕྲན་10པ་འདི། ད་དཀའ་ཕྲན་11པ་འདི་ད་ནཱ་རོ་པ་ད་བླམ་གནམ་མེད་ས་མེད་སེམས་ཁ་ལུ་དྲན། བླམ་དང་ནམ་མཇལ་ཚུགས་ག་ནམ་མཇལ་ཚུགས་ག་མནོ་སྟེ་སྦེ་དེ་སྦེ་མནོ་བསམ་བཏང་། ཏེ་ད་ད་ཅི་ཕར་ཐབ་ཚང་ནང་དགེ་འདུན་གྱི་ཐབ་ཚང་ནང་ལུ་ཡོད་མི་འདི་བླམ་ཏི་ལི་ཨིན་པས། ད་འདི་གིས་ཤིག་སྤར་གང་འདི་མེ་ནང་བཏང་སོང་དང་མ་བཏང་དེ་འབདཝ་ལས་ཏེ་བླམ་ཡང་ཡར་སོ་ཡི་ཟེར་མནོ་སྟེ་སྦེ་དེ་གིས་ཏེ་སེམས་ཁ་ལུ་འགྱོད་པ་སྐྱེས་སྦེ་ཏེ་རྒྱ་གར་ཤར་ཕྱོགས་ཁ་ཐུག་ལུ་དོ་རུང་བླམ་འཚོལ་ཏེ་སྦེ་བྱོན་བྱོནམ་ཨིན། བྱོནམ་ད་ལུ་གཡུས་ཚན་སྦོམ་ཅིག་ནང་ལྷོདཔ་ཨིན་ཟེར་མས། ཨ་ནི་གཡུས་ཚན་སྦོམ་ཅིག་ནང་ལུ་མི་མིག་ཏོ་མེདཔ་འདི་ཚུ་གིས་ཏེ་གཟུགས་མཐོང་། རྣམ་ཅོ་མེད་པ་གིས་སྐད་གོ། ལྕེ་མེད་པ་གིས་ཕར་ཁ་སླབ། མིག་ཏོ་ཞརཝ་འདི་ཚུ་གིས་གནམ་མེད་ས་མེད་བང་རྒྱུག་སྦེ་ཨ་ནི་བཟུམ་གྱི་ལྟདམོ་མ་འདྲཝ་ལེ་ཤ་མཐོང་སྟེ་སྦེ་ཏེ་ནཱ་རོ་ཡུདཔ་ཐེངས་ཅིག་ཨ་ནི་ལྟདམོ་འདི་ཚུ་ལུ་ཡེངས་སྡོདཔ་ཨིན་ཟེར། དེ་ལས་རྟིང་མ་ལུ་ད་ནཱ་རོ་པ་གིས་ཁོ་ར་ཐུགས་བཞེད་ཅིག་གནང་ནུག་མས། ད་ང་གིས་འཚོལ་གྱི་བླམ་འདི་མ་ཐོབ། ཏེ་མ་འཚོལ་གྱི་དོན་དག་མེད་པའི་གཏིངམ་ལེ་ཤ་བཏགས་ཏེ་སྦེ་ཡལ་སོ་ནུག། བླམ་འཚོལ་ནི་གི་མནོ་བསམ་འདི་ཏེ་དེ་ལས་ཉམས་ཏེ་སྦེ་ཚར་གཅིག་བླམ་འཚོལ་ནི་གི་མནོ་བསམ་འདི་དྲན་ར་མ་ཚུགས་པས་ཟེར་མནོ་སྟེ་སྦེ། ད་ཨ་ནཱ་མི་མིག་ཏོ་ཞརཝ་སྤྱན་མེད་པ་ཨ་ནི་ཆ་ཁྱབ་ལུ་ཏེ་ཁྱོད་ཀྱིས་བླམ་རྗེ་བཙུན་ཏི་ལི་ཟེར་མི་འདི་མ་མཐོང་ག་ཟེར་དྲི་དྲིཝ་ཨིན་ཟེར། ད་ལུ་དེ་ནང་གི་མི་མིག་ཏོ་ཞརཝ་སྤྱན་མེད་ཏེ་དེ་ལས་རྣམ་ཅོ་མེདཔ་འདི་ཚུ་གིས་ཏེ་ཏི་ལི་མ་མཐོང་ཨིན་རུང་ཏེ་སེམས་ཀྱི་གཏིང་ལས་ར་བླ་མ་འདི་མཇལ་ནི་གི་མནོ་བསམ་ཡོདཔ་འདྲཝ་འབད་བ་ཅིན་ཏེ་ཨ་ནི་སྦེ་འབད་དགོ་ཟེར། དད་ལྡན་ལོང་མེད་སྣོད་ཆུང་དུ། དད་ཀྱི་ངེས་ཤེས་ནང་ནས་སྐྱེ། བརྒྱུད་ལྡན་བླ་མའི་རྒྱུད་ལ་བརྟེན་ཟེར། ད་དད་པ་དང་མོས་གུས་འདི་ཚུ་སེམས་ཀྱི་ནང་ན་ར་སྐྱེས་ཏེ་སྦེ་ཏེ་ད་ཨ་ནི་སྦེ་འབད་དགོ་ཟེར་ད་ཨ་ནི་ཚུ་གི་ལོ་རྒྱུས་འདི་ཚུ་ཏེ་སླབ་ཨིན་པས་ཟེར་མས། དེ་ནང་ཡོད་མི་གི་མི་མིག་ཏོ་ཞརཝ་དང་འདི་ཚུ། དེ་ལས་ད་ནཱ་རོ་པ་ཁྱོད་ཀྱིས་ག་ཏེ་ཕྱོགས་ག་ཏེ་ཤར་ལྷོ་ལ་སོགས་པའི་ཕྱོགས་ག་ཏེ་འགྱོ་སྟེ་སྦེ་བླམ་འཚོལ་ས་ཅི་རུང་འཚོལ་མི་ཚུགས་འཚོལ་མི་ཐོབ་ཟེར། ད་སེམས་ཀྱི་གཏིང་ལས་ར་དད་པ་དང་མོས་པ་དང་མོས་གུས་འདི་ཚུ་ཚང་སྟེ་སྦེ་ཡོདཔ་འདྲཝ་འབད་བ་ཅིན་ཁྱོད་ནཱ་གཙང་ཐང་འདི་ས་ཅི་རུང་ཁྱོད་འབད་སར་བླ་མ་བྱོན་འོང་ཟེར། ད་ཨ་ནི་སྦེ་སླབ་སྦེ་ད་ཨ་ནི་ད་ཁྲོམ་འདི་ནང་ལུ་མི་མིག་ཏོ་ཞརཝ་སྤྱན་མེད་རྣམ་ཅོ་མེད་པ་ཨ་ནི་ཆ་ཁྱབ་སྦེ་ག་ར་ཡལ་ཡར་སོ་ཡི་ཟེར་མས། ད་དཀའ་ཕྲན་11པ་འདི་མས་ད། ད་དཀའ་ཕྲན་12པ་སྤྱད་ཚུལ་འདི་ཏེ་ད་ནཱ་རོ་པ་གིས་དེ་སྦེ་ཐུགས་བཞེད་གནང་ནུག་ཨིན་པས། ད་ཨ་ནི་སྦེ་ཁྲོམ་གྱི་སྦུག་ལུ་མི་མིག་ཏོ་ཞརཝ་གི་གཟུགས་དང་རྣམ་ཅོ་མེདཔ་གི་སྐད་གོ། རྐངམ་ཞཝ་གི་བང་རྒྱུག་སྦེ་ཨ་ནི་འབད་མི་འདི་ཚུ་ག་ར་ཏེ་བླམ་ཏི་ལི་པའི་གི་རྣམ་འཕྲུལ་ཨིན་པས་སྤྲུལ་པ་ཨིན་པས་མནོ་སྟེ་སྦེ། གི་བླམ་ཏི་ལི་འདི་ཚེ་ད་རེས་ལུ་འདི་མཇལ་མི་ཚུགས་མས། བླམ་ཏི་ལི་པ་ཚེ་ད་རེས་མཇལ་ཏེ་སྦེ་གདམས་ངག་ཐོབ་པའི་སྐལ་བ་འདི་ང་ལུ་མིན་འདུག། ད་བླམ་འཚོལ་ཏེ་འཚོལ་མི་ཐོབ་པས། ད་ལོག་ཕར་ནཱ་ལེནྡྲ་ལུ་ལོག་འགྱོ་བ་ཅིན་ད་ཕར་ལས་ནཱ་ཏེ་བླམ་ཏི་ལི་པ་འབད་སར་འགྱོ་ནི་འདི་མཐོང་ཡི། ཕར་ལོག་འགྱོ་ནི་འདི་ངོ་ཡང་ཚ་ཡི། ད་དེ་འོ་དེ་ཏེ་ད་ད་རེས་རྣམ་སྨིན་གྱི་ལུས་འདི་ང་བཅས་གཟུགས་འདི་ཨ་ནཱ་ལུ་བཀོ་བཞག་སྟེ་སྦེ་ཚེ་ཤུལ་མ་ལུ་ཏེ་བླམ་ཏི་ལི་པ་དང་ག་དེ་འབད་རུང་མཇལ་ཚུགསཔ་ཅིག་ཏེ་སྨོན་ལམ་བཏབ་དགོ་པས་མནོ་སྟེ་སྦེ་ཏེ་དེ་ལས་ཁ་ལས་ནཱ་རོ་པ་གིས་ཚིག་ཨ་ནི་སྦེ་བརྗོད་ཅི། མཁའ་འགྲོའི་ལུང་བསྟན་རྗེས་འབྲངས་ནས། བསྟན་རྩ་དགེ་འདུན་སྡེ་བོར་ཞིང་ཟེར། ད་མཁའ་འགྲོ་མ་གི་ལུང་ཏེ་དེ་ལས་བསྟན་ནི་འདི་གིས་ད་ཏི་ལི་པ་ཟེར་མི་ཅིག་ཡོད། ཨ་ནི་འཚོལ་སོང་ཟེར་ལུང་བསྟན་ནི་འདི་གིས་ཏེ་མཁའ་འགྲོ་མ་གི་ལུང་བསྟན་ལྟར་དུ་སྦེ་ད་ཕར་ནཱ་ལེནྡྲ་གི་དགེ་འདུན་གྱི་སྡེ་འདི་ཚུ་ག་ར་བཀོ་བཞག་ད་ཡི་ཟེར། སྡོམ་ལྡན་ཆོས་ཀྱི་གྲོགས་སྤངས་ཏེ། བརྩེ་བའི་འདྲེ་དེ་ང་བཅངས་ནས། ཏེ་སྡོམ་པ་དང་ལྡན་པའི་གི་ཆོས་ཀྱི་གྲོགས་པོ་འདི་ཚུ་ག་ར་བཀོ་བཞག་ད་ཡི་ཟེར། དེ་ལས་རང་ལུ་ཤ་ཚ་བའི་གི་མི་འདི་ཚུ་གིས་སླབ་པའི་གི་ཏེ་དེ་ལས་ད་གྲོས་འདེབས་འབད་མི་འདི་ཚུ་ག་ར་ང་བཅག་ད་ཡི་ཟེར། ཧེ་མ་ཏེ་ཕར་ནཱ་ལེནྡྲ་གི་པཎྜི་ཏ་ཆ་རོགས་འདི་ཚུ་གིས་ཏེ་ཕར་བྱོན་མི་དགོ་ཟེར་སླབ་ཅི་འོང་། ད་ཨ་ནི་ཏེ་ནཱ་རོ་པ་གིས་མ་གསནམ་ཅིག་འོང་། དེ་འབད་ནི་འདི་གིས་ད་ཨ་ནི་བརྩེ་བའི་གྲོས་འདེབས་འདི་ཚུ་གིས་ང་འདི་ཚུ་ག་ར་བཅག་ད་ཡི་ཟེར། འདི་ཚུ་གིས་སླབ་མི་འདི་ཚུ་མ་ཉན་པར་ཐོན་ཡི་ཟེར། དོན་དག་དཀའ་བ་ཉམས་བླངས་ཀྱང་། བླ་མ་མཉེས་པར་མ་གྱུར་བ། ད་གནམ་མེད་ས་མེད་དཀའཝ་སྤྱད་སྡུག་བསྔལ་འབད་ས་ཅིག་རུང་བླམ་འཚོལ་མི་ཐོབ་པས། བདག་གི་ལུས་འདི་གེགས་བྱེད་པ། དེ་བོར་བླ་མ་ཅིས་མི་འཚོལ་ཟེར། ད་ངེ་གི་བླམ་འཚོལ་ཐོབ་ནི་ལུ་ད་ལྟོ་གི་གཟུགས་འདི་གིས་བར་ཆད་རྐྱབ་མས། དེ་ཕར་བཀོ་བཞག་འགྱོ་བ་ཅིན་ཏེ་བླམ་ག་ཅི་འབད་མི་ཐོབ་པར་མཐོང་འོང་ཟེར། ཏེ་དེ་ལས་ནཱ་རོ་པ་གིས་ཨ་ནི་སྦེ་ཏེ་གསུངས་གསུངསམ་ཨིན། གསུངས་འབད་ཞིནམ་ལས་ཏེ་གྱི་ཅུང་གིས་ཏེ་ཁོ་ར་གི་སྐུ་གཟུགས་འདི་ཕར་བཅད་བཏང་ནི་སྦེ་བཏོག་བཏང་ནི་སྦེ་འབདཝ་ད་ལུ་ཏེ་མི་ཧོནམ་བཟུམ་ཨ་ནི་ཤ་ཡི་གི་མདོག་ཧོནམ་སྦེ་ཏེ་རས་ཀྱི་ཨ་ར་དོམ་བཟུམ་ཅིག་མར་སྐུ་ཡི་གི་མར་ཏེ་སྨད་ཁ་ཐུག་ལུ་བཞེས། སྐྱ་འདི་རལཔ་སྦེ་རལཔ་འདི་ཐོར་ཅོག་སྦེ་བཅིངས། མིག་ཏོ་འདི་སྤྱན་འདི་དམརཔོ་སྦེ་གཟི་བརྗིད་དང་ལྡན་པ་ཅིག་ཏེ་གདོང་ཁ་ལུ་བྱོན་ཡི་ཟེར། གདོང་ཁ་ལུ་བྱོན་ཞིནམ་ལས་ད་ཏེ་བླམ་ཏི་ལི་ཨིན་པས། ཏེ་ནཱ་རོ་པ་ལུ་ཁྱོད་ག་ཅི་དགོ་ནི་ཟེར་གསུངས་ཡི་ཟེར། ག་ཅི་དགོ་ནི་ཟེར་གསུངམ་ད་ལུ་ཏེ་དེ་ལས་བླམ་ནཱ་རོ་པ་ཏེ་མིག་ཏོ་ནང་ལས་མིག་ཆུ་གནམ་མེད་ས་མེད་ཐོན་བཤུམས། ཕྱག་ཐལ་མོ་སྦྱར་འབད་ཞིནམ་ལས་ནམ་མཁའི་སྤྲིན་དང་གཉིས་མེད་པ། རྗེ་བཙུན་དམ་པ་བཙལ་ག་ལ་རྙེད། ཀྱེ་མ་ཐུགས་རྗེས་མི་གཟིགས་སམ། ད་ནི་འདི་ནི་ཐུགས་རྗེས་བཟུང་ཟེར། ད་ང་གིས་བླམ་ག་དེ་སྦེ་འཚོལ་ས་ཅིག་འཚོལ་མ་ཐོབ་ཟེར། ཏེ་ད་བླམ་ཁྱོད་ཀྱིས་ང་ལུ་ཐུགས་རྗེ་གིས་མི་གཟིགས་པས་ཟེར། ད་ད་རིས་ལས་འགོ་བཙུགས་ཏེ་སྦེ་ང་ལུ་ཐུགས་རྗེ་གིས་བཟུང་སྟེ་སྦེ་བཀའ་དྲིན་བསྐྱང་གནང་ཟེར། ད་ཨ་ནི་སྦེ་ཞུ་ཡི་ཟེར་མས། ཞུཝ་ད་བླམ་ཏི་ལི་པ་གིས་ཏེ་ང་ཧེ་མ་ལས་ཁྱོད་དང་འབྲེལ་བ་མེད། དུས་ཨ་རྟག་ར་ཁྱོད་འབད་ས་ཡོད་ཟེར། ང་འགོ་དང་པ་ཁྱོད་ཀྱིས་ང་ལུ་གསོལཝ་བཏབ་འགོ་ལས་འགོ་བཙུགས་ང་ཁྱོད་དང་གཅིག་ཁར་སྦེ་ཁ་འབྱལ་མེད་པར་སྦེ་ཡོད་ཟེར། ཨིན་རུང་ཁྱོད་ར་ལས་ཀྱི་སྒྲིབ་པ་ཤས་ཆེ་ནི་འདི་གིས་ཏེ་ཁྱོད་ཀྱིས་ང་མཇལ་མ་ཚུགས་པར་འཕྲལ་འཕྲལ་ཁྱོད་ར་ཏེ་དེ་ལས་ད་མཛེ་ནད་ཡོད་མི་སྦེ་མཇལ། འཕྲལ་འཕྲལ་རོ་ཁྱི་སྦེ་མཇལ་སྦེ་འབད་ཞིནམ་ལས་དངོས་སུ་ང་མ་མཐོང་མི་ཨིན་ཟེར་ཁྱོད་ཀྱིས། ཡར་ལས་མར་ཧེ་མ་ལམ་ཁ་ལུ་མཛེ་ནད་ཡོད་མི་ཅིག་ཏེ་དེ་ལས་ལམ་ཁར་ཉལ་ཏེ་དེ་སྦེ་འབད་ཡོདཔ་སྨོ། ཨ་ནི་ག་ར་བླམ་ཏི་ལི་པ་གི་ཏེ་རྣམ་འཕྲུལ་ཨིན་མས་ད། གསང་སྔགས་ཡིད་བཞིན་ནོར་བུ་ཡི། གདམས་ངག་ཉིད་དུ་ད་གྱུར་ཏོ་ཟེར་སླབ་ཏེ་ལེབ་ཀྱི་ནང་རོ་ལུ་ད་གསང་སྔགས་ཀྱི་གདམས་ངག་དབང་འདི་ཚུ་གི་ད་སྙིང་ཨིན་ཟེར་ཨ་ནི་སྦེ་གསུངས་ཏེ་སྦེ་ཏེ་སླབ་ཏེ་ལེབ་ཀྱི་ནང་རོ་ལུ་དབང་རྒྱུད་མན་ངག་འདི་ཚུ་ཏེ་གནང་ཡི་ཟེར་མས། ད་ཨ་ནཱ་ཚུན་ཚོད་འདི་གིས་ད་བླམ་ནཱ་རོ་པ་གིས་ཏི་ལིཔ་འཚོལ་བའི་སྐབས་ལུ་ད་དཀའ་ཕྲན་12་ཏེ་ག་དེ་སྦེ་སྤྱད་གནང་ཡི་ཨ་ནི་གི་ལོ་རྒྱུས་ཏེ་རྣམ་ཐར་ཞུ་ཚརཝ་ཨིན་ཟེར་ཞུ།